ལགས་སོ་ལགས། ད་ད་རིས་ང་བཅས་ཀྱིས་ཏེ་ཨ་ནི་དེབ་བཟོ་སྟེ་ཡོད་མི་འདི་གིས་ཏེ་དེ་ལས་པགས་ཀོ་ཅིག་བཟོ་ལྟ་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལུ་ང་བཅས་ཀྱི་དཔེ་ཆ་འདི་གི་ཏེ་དེ་ལས་ཤོག་ལེབ་འདི་16་བ་ལྷགཔ་གི་མེད་ནི་འདི་གིས་ཏེ་པགས་ཀོ་འདི་ཡང་ཏེ་དེ་ལས་འཇམ་སམ་ཅིག་བཟོ་ད་པ་ཅིན་བཏུབ་པས་པ་ལགས། ཏེ་ཨ་ནི་འཇམ་སམ་ཅིག་ག་དེ་སྦེ་བཟོ་ནི་སྨོ་ཟེར་སླབ་ད་ལུ་ཏེ་ཕའིལ་ནང་ལུ་འགྱོ། ནིའུ་ཌོ་ཀུ་མེནཊ་ནང་ལུ་འགྱོ། ཏེ་དེ་ལས་ཌོ་ཀུ་མེནཊ་ཡིག་ཆ་གསརཔ་ཅིག་ལེན། ཏེ་ཚད་གཞི་འདི་ང་བཅས་ཀྱི་ཀི་དེབ་འདི་A4་གུ་ཡོད་ནི་འདི་གིས་ཏེ་ང་བཅས་ཀྱིས་ཡང་ཏེ་དེ་ལས་ཤོག་གུ་གི་ཚད་གཞི་འདི་A4་ཅིག་བདམས་བཏུབ་པས་གེ་ཟེར་ཞུ་དོ་ལགས། ད་ནཱ་པྲིནཊ་ནང་ལུ་བྱོན། ནཱ་ལས་སྦེ་A4་ཅིག་ལེན། ཏེ་དེ་ལས་ཨ་ནི་ནང་ལུ་ཚད་གཞི་འདི་ཨིན་ཅེསི་གུ་ལུ་བཞག་སྨོ་ལགས། ད་A4་འོངམ་ད་ལུ་ཧའིཊ་འདི་དེ་སྦེ་ར་བཞག་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱིས་ཏེ་དེ་ལས་ཨིན་ཊུ་ཊུ་ཟེར་རྐྱབ་བཏང་གེ་ལགས། ཨ་ནི་ནང་ལྷོདཔ་ད་ལུ་ཏེ་དེ་ལས་ཨིན་ཊུ་རྐྱབ། ཏེ་དེ་ལས་ནམ་བར་ཊུ་རྐྱབ་སྦེ་ཏེ་དེ་ལས་ཏེ་ཀྲི་ཨེཊ་འབད་བཏང་ད་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནང་ལུ་ང་བཅས་ཀྱི་སྟོན་པའི་མཛད་རྣམ་འདི་གི་ཏེ་དེ་ལས་རྒྱབ་ཤ་ད་པགས་ཀོ་ཏེ་དེ་ལས་ཐོན་ཅི་ཟེར་ཞུ་དོ། ད་ཨ་ནི་སྦེ་ཐོན་ཚརཝ་ཅིག་ད་ང་བཅས་ཀྱིས་ག་ཅི་འབད་ནི་སྨོ་ཟེར་སླབ་ད་ལུ་ཏེ་དང་པ་ར་ཏེ་དེ་ལས་འཇམ་ཏོང་ཏོ་སྦེ་ཏེ་དེ་ནང་ལུ་རའིཊ་ཨེང་གཱལ་ཊུལ་ཅིག་ལེན་ཞིནམ་ལས་ཏེ་དེ་ལས་ཁོ་ཚོན་ཅིག་བཏང་སྦེ་ཏེ་འབད་གེ་ཟེར་ཞུ་དོ་ལགས། ད་ཨ་ནི་སྦེ་མནན། ཏེ་དེ་ལས་དེ་ནང་ལུ་ཁོ་ལུ་ཚོན་ཅིག་ད་ཀི་དེབ་ཨ་ནེམ་ཅིག་བཟོ་ནི་ཨིན་ཟེར། ད་ཀ་ལར་འདི་ཨ་ནེམ་ཚ་སུ་ཅིག་བཟོ་གེ་སྨོ་ལགས། ཨ་ནེམ་ཅིག་སྦེ་བཟོ། ཏེ་དེ་ལས་ཨ་ཙི་ཅིག་ལའིཊ་ཚ་སུ་ཅིག་སྦེ་བཟོ་ན་ལགས། ད་དེ་མེན་པར་འབད་ཞིནམ་ལས་ཁོ་གི་ཚོན་ཁྲ་འདི་ཨ་ནཱ་ལས་མནན་སྦེ་ཌབ་ལ་ཀི་ལིཀ་རྐྱབ་སྦེ་ད་ཨ་ནཱ་ལས་སྦེ་བསྒྱུར་བཅོས་བཏང་རུང་བཏང་བཏུབ་ལགས། ད་ང་བཅས་ཀྱིས་ཚོན་ཁྲ་འདི་ག་དེ་སྦེ་དགོ་ནི་ཨིན་ན། ད་ཨ་ནི་པི་རི་བིའུ་བཞག་སྦེ་ད་ཨ་ནི་སྦེ་བལྟ་བ་ཅིན་ད་ཁོ་ནང་ལུ་ཚོན་ཁྲ་འདི་ཏེ་ག་བཟུམ་བཟོ་དགོ་རུང་ཏེ་ཨ་ནཱ་ལས་བཟོ་བཏུབ་པས་ཟེར་ཞུ་དོ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་ཞིནམ་ལས་གནས་སྟངས་བལྟ་སྦེ་ད་ཀ་ལར་འདི་ག་དེམ་ཅིག་འབད་མི་ཅིག་དགའ་ཡི་ག་སྨོ་ཤིག་ལགས། ཨ་ནི་སྦེ་ད་ཀ་ལར་འདི་ཨ་ནེམ་ཅིག་འབད་མི་ཅིག་ཏེ་དེ་ལས་བཟོ་གེ་ཟེར་ཞུ་དོ་ལགས། ད་ཨ་ནི་འབད་ཚརཝ་ད་ལུ་ད་རུང་ཡང་ང་བཅས་ཀྱིས་ཏེ་དེ་ལས་ད་རུང་ཊེགསི་ཊུལ་ཅིག་ལེན། ཏེ་ཨ་ནཱ་ལུ་ཊེགསི་ཊུལ་འདི་གི་ཊེགསི་བོགསི་ཅིག་འདྲོག་འབད་གེ་ལགས། ཊེགསི་བོགསི་ཅིག་འདྲོག་སྦེ་ཏེ་དེ་ལས་ཨ་ནི་ཊེགསི་འདི་གི་ནང་ཚན་ནང་ལུ་ཡི་གུ་ག་ཅི་བྲི་ནི་ཨིན་ན། ཇོ་མོ་ལྷ་རི་གི་ཡིག་གཟུགས་ནང་ལུ་བྲི་གེ། ཚད་གཞི་འདི་ག་དེམ་ཅིག་ནང་བྲི་ནི་ཨིན་ན།18་ནང་ལུ་བྲི་གེ། ཏེ་དེ་ལས་འདི་ཇསི་ཊི་ཕི་ཀེ་ཤཱན་ཨ་ནི་ནང་ལུ་འགྱོ། ཨ་ནི་ཚུ་བཟོ། ཏེ་དེ་ལས་ཡི་གུ་འདི་སྦུག་ལུ་ཤར་བཏུབ་སྦེ་བཟོ། ཏེ་དེ་ལས་ད་ཨ་ནཱ་ལུ་ཏེ་ཡི་གུ་ད་སྟོན་པའི་མཛད་རྣམ་ཟེར། ཏེ་ཡི་གུ་འདི་ཨ་ནེམ་ཅིག་བྲིས་སྨོ་ལགས། ཏེ་ཡི་གུ་གི་ཚད་གཞི་འདི་ཏེ་ཨ་ཙི་ཅིག་ཆུང་ཉམས་ཅིག་འདུག། ཏེ་ཨ་ནི་འབད་ནི་འདི་ཡི་གུ་གི་ཏེ་སའིཛ་འདི་ཅེནཇ་རྐྱབ། སྟོན་པའི་མཚན་རྣམ་མེན་པར་ཞིནམ་ལས་སྟོན་པའི་མཛད་རྣམ་ཟེར་ཨ་ནི་སྦེ་བྲིས། ཏེ་ཡི་གུ་གི་ཀ་ལར་འདི་ཏེ་དེ་ལས་དེ་ནང་ལུ་འདི་མ་དགའ་བ་ཅིན་ཡང་མེན་ན་སིབ་འདྲཝ་ཅིག་བཏང་བལྟ་བ་ཅིན་ད་ཨ་ནི་ལེགས་ཤོམ་འདུག་སྨོ་ལགས། ད་ཨ་ནི་སྦེ་བཟོ་ཚརཝ་ཅིག་ད་ང་བཅས་ཨ་ནི་རོ་ཊེཊ་འབད་བཏང་སྦེ་ལགས། ད་རོ་ཊེཊ་འབད་སྦེ་ད་ང་བཅས་ཨ་ནི་འདི་སྦུག་ཀྲིག་ཀྲི་ཁར་བཀལ་གེ་ལགས། ད་ཨ་ནི་འདི་ད་ཨ་ནི་འབདཝ་ད་ལུ་སི་མཱཊ་ཨོབ་ཇེཀཊ་ཨ་ནི་སི་མཱཊ་ཊུལ་འོངམ་མས་པ་ལགས། ཨ་ནི་ནེམ་འོངམ་མས་པ་ལགས། གའིཌ་མེད་མི་ཅིག། ཏེ་ཨ་ནི་ཁོ་ར་གིས་ར་གའིཌ་འབད་འོངམ་མས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འབད་བ་ཅིན་ང་བཅས་ཀྱི་འདི་ཨ་ནི་འདི་ཡི་གུ་ཏེ་སྦུག་ཕྲང་ཀྲིག་ཀྲི་ཡོད་ཟེར་ཞུ་དོ་ལགས། ད་ཨ་ནི་གི་ཏེ་དེ་ལས་སྟོན་པའི་མཛད་རྣམ་ཟེར་མི་ཅིག་ཨ་ནཱ་ལུ་བྲིས་སྨོ་ལགས། ད་རུང་ཨ་ནི་ཀོ་པི་རྐྱབ་ཞིནམ་ལས་ཨཱལཊ་མནན། ཏེ་དེ་ལས་ཀོ་པི་རྐྱབ་འབག་འོང་། ད་རུང་ཡང་ཨ་ནི་གུ་ལུ་མནན་ཞིནམ་ལས་ཏེ་ང་བཅས་ཁོ་ཏེ་དེ་ལས་བསྒྱིར་བཏང་གེ་ཟེར་ཞུ་དོ་ལགས། ད་ཨ་ནི་སྦེ་བསྒྱིར་བཏང་། ད་དེ་ལས་ཨ་ནཱ་རྒྱབ་ཤ་ཌབ་ལ་ཀི་ལིཀ་རྐྱབ་བཏང་། ཏེ་དེ་ལས་ཁོ་སའིཛ་ཆུང་ཀུ་བཟོ་སྦེ། ད་ཁོ་ག་ཏེ་དགོ་ནི་ཟེར་བ་ཅིན་ཏེ་དེ་ལས་གདོང་ཁ་ལུ་བཀལ་གེ་ལགས། ད་ཨ་ནཱ་ལུ་ཏེ་དེ་ལས་ད་རུང་དགོ་པས་པ་སྨོ་ཤིག་ལགས། སྟོན་པའི་མཛད་རྣམ་ཟེར། ཏེ་ཨ་ནེམ་ཅིག་ནང་ལུ་ད་ང་བཅས་ཀྱིས་ཁོ་བཙུགས་སྦེ། སྟོན་པའི་མཛད་རྣམ་ཟེར། ཏེ་དེ་ལས་ད་ག་གིས་མཛད་མཛདཔ་ཨིན་མི་ནང་གི་གུ་ལས་ཅིག་ཏེ་དགོ་པ་ཅིན་ཏེ་ད་རུང་ཡང་ཨ་ནི་སྦེ་སྦེ་ད་ནཱ་ཌེག་འབད་འབག་ཨ་ནཱ་ཕྱི་ཁ་ལུ་བཀལ། ཏེ་དེ་ལས་ནང་ཚན་ནང་གི་ཡི་གུ་འདི་མཛད་པ་པོ་སློབ་དཔོན་རྡོ་རྗེ་ཟེར། ད་ ད་ཨ་ནི་སྦེ་སློབ་དཔོན་རྡོ་རྗེ་ཟེར་མི་འདི་གིས་མཛད་མཛདཔ་ཨིན་ཟེར་ཏེ་དེ་ལས་མཛད་པ་པོ་གི་མིང་ཅིག་བྲིས། ད་དེ་ལས་ཨ་ནི་ཡི་གུ་འདི་དེ་ཅིག་སྦོམ་མི་དགོ་པས་ལགས། ད་ཨ་ནི་ཡི་གུ་འདི་ཏེ་དེ་ལས་ཆུང་སུ་ཅིག་བཟོ་བཏང་། ད་ཨ་ནི་ཡི་གུ་འདི་ཆུང་སུ་ཅིག་བཟོ་བཏང་སྦེ། ད་དེ་ལས་ཁོ་གི་ཡི་གུ་གི་ཨེ་ལའིན་མེནཊ་འདི་ཏེ་དེ་ལས་ནཱ་བཞག་རུང་བཏུབ་པས། དེ་མེན་པར་སྦེ་ཏེ་ཨེ་ལའིན་མེནཊ་ཨ་ནི་བཟུམ་ཅིག་སྦེ་བཞག་རུང་བཏུབ་པས་ཟེར་ཞུ་དོ་ལགས། ཏེ་དེ་ལས་དེ་དང་དེ་ཚུ་མི་གི་ཏེ་ད་རུང་རང་གིས་བཟོ་བཀོད་འབད་ནི་ཡོདཔ་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ཨ་ནི་འདི་ཚུ་ནང་ལུ་ཕར་ཡང་ཏེ་བཟོ་བཀོད་འབད་རུང་བཏུབ་ཟེར་ཞུ་དོ། དཔེ་བཟུམ་ཅིག་འབད་བ་ཅིན་ད་ཨ་ནཱ་ལུ་ང་བཅས་ཀྱི་རི་མོ་འདྲཝ་ཡོད་པ་ཅིན་ཏེ་དེ་ལས་ཨིན་མས་ལགས། ད་དཔེར་ན་ད་སྟོན་པའི་མཛད་རྣམ་གྱི་ཉིནམ་འབད་ནི་འདི་གིས་ང་བཅས་ཀྱིས་པར་ཅིག་བཙུགས་འོང་དུ་བཏང་པ་ཅིན་ད་དེ་ལས་ཨ་ནཱ་ལུ་བཙུགས་རུང་བཏུབ་པས། ཨ་ནཱ་ལུ་བཙུགས་བཞག་རུང་བཏུབ་པས་མེན་ན་སྨོ་ཤིག་ལགས། ད་ཡང་ཅིན་འདི་ཕར་མ་པ་ལས་ར་ལྟེམ་ལྟེ་སྦེ་བཟོ་བཏང་ད་རུང་བཏུབ་པས་ལགས། ཨ་ནི་ཏེ་ཨ་ནི་སྦེ་སྦེ་ཨ་ནི་ཨེ་རེནཇ་ནང་ལུ་བྱོན་ཞིནམ་ལས་སྦེ་ཏེ་སེནཌ་ཊུ་ཨ་ནི་ནང་ལུ་རྐྱབ་བཏང་པ་ཅིན་ད་ཨ་ནི་འབདཝ་ད་ལུ་ད་ང་བཅས་ལུ་དཀའ་ངལ་ཅིག་ག་ཅི་བྱུང་ཡི་ཟེར་བ་ཅིན་ང་བཅས་ཀྱིས་ཨ་ནི་ཊེགསཊ་བོགསི་ཨ་ནི་རྒྱབ་ཁར་འཛུལ་ཡར་སོང་སྟེ་གི་ཨེ་རེནཇ་རྐྱབ། ཏེ་དེ་ལས་ཁོ་བིརིང་ཊུ་ཕོནཊ་རྐྱབ། ད་རུང་ཨ་ནཱ་ལུ་མིང་ཅིག་བྲིས་བཞག་བཞགཔ་ཡོད་སྨོ་ལགས། ཏེ་ཨ་ནི་ནེམ་ཡར་སོང་ནུག། ད་ཕར་རྒྱབ་ཁར་འཛུལ་ཡར་སོང་ནུག། ཏེ་དེ་ཚུ་བཏོན་ནི་འདི་ད་ཨ་ནི་སྦེ་བཏོན་དགོ་པ་ཅིན་བཏོན་མི་ཚུགས་པས་ལགས། ཏེ་ཨ་ནཱ་ལེ་ཡར་ནང་ལུ་བྱོན། ལེ་ཡར་འདི་ཨོན་རྐྱབ་ཞིནམ་ལས་སྦེ་ཏེ་དེ་ལས་ང་བཅས་ཀྱི་རྒྱབ་ཁར་འཛུལ་འགྱོ་མི་འདི་ག་འདི་ཨིན་ན། ཏེ་ཨ་ནཱ་ལས་སྦེ་བལྟ་ཞིནམ་ལས་སྦེ་ཧ་གོ་ཡི་པ་ལགས། ཏེ་ཨ་ནི་འབདཝ་ད་ལུ་སྟོན་པའི་མཛད་རྣམ་ཟེར་ཨ་ནི་ཨིན་པས་ལགས། ད་ཨ་ནི་རྒྱབ་ཁར་འཛུལ་སོང་ནུག། ཁོ་སི་ལེཀཊ་རྐྱབ། ཏེ་དེ་ལས་ཁོ་ཨེ་རེནཇ་ནང་ལུ་འགྱོ། ཁོ་བིརིང་ཊུ་ཕོནཊ་རྐྱབ། ཁོ་ཡང་གདོང་ཁར་བཏོན་ནི་མས། ད་ཨ་ནི་འབད་བ་ཅིན་ཏེ་དེ་ལས་སྟོན་པའི་གི་མཛད་རྣམ་གྱི་ཀི་དེབ་ཀྱི་ཏེ་རྒྱབ་ཤ་ཅིག་ཏེ་དེ་ལས་བཟོ་ཚར་ཡི་གི་ཏེ་དེ་ལས་འོང་དོ་ཨིན་ལགས། ད་དེ་མེན་པར་འབད་ཞིནམ་ལས་སྦེ་ད་ཨ་ནི་འདི་ཨ་ནི་འབདཝ་ད་ལུ་ག་ཅི་དཀའ་ངལ་འདུག་ཟེརཝ་ད་ད་ཨ་ནཱ་ལུ་ཡི་གུ་འདི་དེ་ཅིག་གསལ་རི་རི་སྦེ་མཐོང་མི་ཚུགས་པས། ད་མཐོང་ནི་ཐབས་ཤེས་ག་ཅི་ཡོད་ག་ཟེར་སླབ་ད་ལུ་ད་ཨ་ནི་ཕྲེམ་འདི་ཏེ་གདམ་ཁ་རྐྱབ་བཞག་སྦེ་ད་ཨ་ནི་ནང་ལུ་ང་བཅས་ཀྱིས་ཀ་ལར་ཅིག་ཕིལ་སྦེ་བཏང་པ་ཅིན་ལགས། ད་ཀ་ལར་ཨ་ནི་བཟུམ་ཅིག་ཕིལ་སྦེ་བཏང་སྦེ་སྨོ་ལགས། ཏེ་དེ་ལས་ཨ་ནི་ཡི་གུ་འདི་ཨ་ཙི་ཅིག་ལེགས་ཤོམ་སྦེ་མི་མཐོང་པས་ཟེར་མནོ་ཡི། ཐུགས་བཞེད་གནང་པ་ཅིན་ཏེ་དེ་ལས་དེ་ནང་ལུ་ཡང་ཏེ་དེ་ལས་བེཀ་གྲའུནཌ་འདི་ཏེ་ཀ་ལར་ཅིག་ཏེ་དེ་ལས་ཨེཌ་སྦེ་བཏང་མས་ལགས། ད་ཨ་ནི་བཟུམ་མའི་ཏེ་ཀ་ལར་ཅིག་དེ་ནང་ལུ་ཡང་ཨེཌ་སྦེ་བཏང་། ཏེ་དེ་ལས་དེ་བཟུམ་སྦེ་ཨ་ནཱ་ལུ་ཡང་ཨེཌ་སྦེ་བཏང་རུང་བཏུབ་སྨོ་ལགས། ནཱ་ལུ་བྱོན། ཏེ་དེ་ལས་དེ་ནང་ལུ་ཡང་དེ་སྦེ་ཨེཌ་སྦེ་བཏང་། ད་ཨ་ནི་ནང་ལུ་ཨེཌ་སྦེ་བཏངམ་ད་ལུ་ཏེ་ཨ་ནི་སྦེ་བཞག་དགོ་ནི་མས། དེ་མེན་པ་ཅིན་ཏེ་ཨ་ཙི་མེདཔ་ཡར་ཡི་སྨོ་ཤིག་ལགས། ཨ་ནི་སྦེ་སྦེ་བཏང་པ་ཅིན་ཏེ་དེ་ལས་ང་བཅས་ཀྱིས་ཨ་ནི་སྟོན་པའི་གི་མཛད་རྣམ་འདི་གི་དོན་དག་ལུ་ཏེ་ཀ་བར་མདོར་བསྡུས་ཅིག་ཏེ་དེ་ལས་བྲིས་པ་ཅིན་ཏེ་ཨ་ནི་སྦེ་བྲི་བཏུབ་པས་ཟེར་ཞུ་དོ་ལགས། ད་ཨ་ནི་སྦེ་བྲིས་ཚར་བ་ཅིན་ཏེ་དེ་ལས་ཨེགསི་པོརཊ་གནང་ནི་ལགས། དེ་ཡང་ཏེ་དེ་ལས་དེ་ཡང་ནཱ་ལུ་འགྱོ་སྦེ་ཏེ་དེ་ལས་པག་པོ་ཟེར་ཏེ་དེ་ལས་མིང་བྲིས་ཡང་ཟེར་བ་ཏེ་ད་ཨ་ནི་བྱོན། PDF ནང་བཟོ་བཞག་བཏུབ་པས། ད་ཨ་ནི་ཇེ་པེག་ནང་ལུ་བཟོ་བཞག་བཏུབ་ལགས། ད་པར་སྦེ་བཟོ་བཞག་བཏུབ་ཟེར་ཞུ་དོ། ཨ་ནི་ཇེ་པེག་ཟེར་ཨ་ནི་སྦེ་བཟོ་སྦེ་སྨོ་ཤིག་ལགས། སེབ་རྐྱབ་བཞག་པ་ཅིན་ཏེ་བཏུབ་ཟེར་ཞུ་དོ་ལགས། ད་ཨེགསི་པོརཊ་དགོ་ནི་ཅིག་ད་ཁོ་ཕར་ཅིག་རྐྱབ་བལྟ་བ་ཅིན་ཏེ་ཁོ་ད་ཁོ་ནཱ་པར་སྦེ་ཏེ་ཨ་ནི་སྦེ་ཤར་ཏེ་ནུག་ཟེར་ཞུ་དོ་ལགས། ང་བཅས་ནི་ཀི་དེབ་ཀྱི་སྟོན་པའི་མཛད་རྣམ་གྱི་ཀི་དེབ་འདི་གི་ཏེ་དེ་ལས་རྒྱབ་ཤ་པག་པོ་བཟོ་མི་འདི་གི་ཏེ་པར་འདི་ཨ་ནེམ་ཅིག་སྦེ་ཤར་འོང་ནི་མས་ཟེར་ཞུ་དོ་ལགས། ཏེ་དེ་འབདཝ་ད་ལུ་ལོག་ཤུལ་ཤུལ་ནག་པོ་གི་མཛད་རྣམ་ད་ལུ་ཏེ་ཨ་ནི་སྟོན་པའི་གི་སྐུ་པར་འདི་ཨ་ནཱ་ཧ་ཏུ་ལུ་ཏེ་དེ་ལས་གཞན་འདི་ཚུ་འདི་ཕར་ཧ་ཏུ་སྦེ་ཏེ་བཟོ་གནང་སོང་པ་ཅིན་ཏེ་ཨ་ནི་འདི་ལེགས་ཤོམ་འོང་ནི་ཨིན་པས་ཟེར། ཏེ་ད་ལྟོ་ངེ་གི་འདི་བཟུམ་ཅིག་འབད་བ་ཅིན་འཇམ་སམ་སྦེ་ཏེ་བཟོ་ཐངས་ག་དེ་སྦེ་བཟོ་ནི་ཨིན་ན་ཟེར་ཡི་གི་སློབ་སྟོན་བཟུམ་ཅིག་འབད་ནི་འདི་གིས་ཏེ་འཇམ་སམ་སྦེ་དེ་སྦེ་ཡར་སོ་ཡི་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས།